ཐུགས་བདེ་ལེགས་ཟེར་དེ་སྦེ་ཞུ་ནི། ད་ད་རིས་ང་བཅས་ར་ཏེ་ད་འབྲུག་མི་ཡོངས་ཀྱི་ཏེ་མེ་ཏོག་གང་ལ་བབས་པའི་ལྷ་སྐལ། ཏེ་ད་ང་བཅས་ར་ཆ་ཁྱབ་ཀྱི་སྐྱབས་གནས་རི་བོའི་སྡོང་པོ་ཏེ་དཔལ་མི་དབང་མངའ་བདག་རིན་པོ་ཆེ་ཏེ་ཆོས་རྒྱལ་བྱང་ཆུབ་སེམས་དཔའ་ཏེ་སྐུ་འཁྲུངས་པའི་གི་ཉིནམ་ཨིན། ཏེ་ད་དུས་སྟོན་ཁྱད་པར་ཅན་འདི་ལུ་ཏེ་སྤྱིར་གྱིས་ང་བཅས་རྫོང་ཁག་11གི་ཏེ་ནང་ལུ་ཡོད་པའི་ཏེ་བྱང་ཆུབ་སེམས་དཔའི་གི་ཏེ་ཡོ་ག་རྩེན་མི་ཏེ་ང་བཅས་ཆ་ཁྱབ་དང་དེ་ལས་ལྷག་པར་དུ་ཏེ་ནཱ་མོང་སྒར་དེ་གི་ནང་ལས་ཀྱང་ཏེ་ད་རིས་ནཱ་ཏེ་རྒྱལ་པོ་ཞིང་གི་ཏེ་ཡོ་ག་རྩེན་མི་ཏེ་ང་བཅས་ག་ར་གི་ཁ་ཐུག་ལས་ལུས་ངག་ཡིད་གསུམ་ཏེ་གུས་པའི་གི་ཐོག་ལས་སྦེ་ཏེ་མི་དབང་མངའ་བདག་རིན་པོ་ཆེ་གི་ད་འཁྲུངས་སྐར་ཏེ་འཁྲུངས་སྐར་དུས་སྟོན་འདི་ལུ་ཏེ་གུས་འདུད་ཕུལཝ་ཨིན་ཟེར་ཨ་ནི་ཞུ་ནི། ད་ད་རིས་ང་བཅས་ཏེ་ག་ནི་བ་རྩ་ཆེ་བའི་ད་ཉིནམ་དང་ཁག་ཆེ་བའི་གི་ཉིནམ་ལུ་ཏེ་ང་བཅས་ག་ར་གིས་མཁྱེན། ད་ཨ་ནི་ཉིནམ་འདི་ལུ་ཏེ་ད་ང་བཅས་ད་བྱང་ཆུབ་སེམས་དཔའི་གི་ཡོ་ག་ཏེ་རྩེན་མི་ཏེ་ང་བཅས་ག་ར་གི་ཁ་ཐུག་ལས་ཏེ་སྨོན་ལམ་ཁས་བླངས་དེ་ལས་དེ་བཟུམ་སྦེ་ལག་ལེན་ད་ཨ་ནི་དོན་ཚན་ཁག་གསུམ་གྱི་ཐོག་ལུ་གཞི་བཞག་ཞིནམ་ལས་སྦེ་ད་མི་དབང་མངའ་བདག་རིན་པོ་ཆེ་གི་ད་འཁྲུངས་སྐར་དུས་སྟོན་ལུ་ཏེ་གུས་འདུད་ཞུ་ནི་ཨིན། ཏེ་ད་དང་པ་སྨོན་ལམ་ཟེར་མི་འདི་ག་བཟུམ་ཅིག་ཨིན་ན་ཟེར་ཞུ་བ་བཟུམ་ཅིག་འབད་བ་ཅིན་ད་ང་བཅས་ག་ར་གིས་ད་སྨོན་ལམ་འདི་ག་དེ་སྦེ་བཏབ་དགོཔ་སྨོ་ཟེར་ཞུ་བ་ཅིན་ད་རིས་ཚུན་ཚོད་ཀྱི་ནང་འཁོད་ལུ་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་ཨ་ནེམ་ཅིག་དགའ་བོ་སྐྱིད་པའི་གི་ཉིནམ་ཤར་སྦེ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་དེ་སྦེ་ད་སྡོད་ནི་གི་གོ་སྐབས་ཐོབ་མི་འདི་དཔལ་མི་དབང་མངའ་བདག་རིན་པོ་ཆེ་ཁོང་གི་ད་སྐུ་ཚེ་དབང་ཐང་ལུ་བརྟེན་ཏེ་ཨིན། དེ་འབདཝ་ལས་བརྟེན་ང་བཅས་ག་ར་གིས་ཏེ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཏེ་མཛད་འཕྲིན་དར་ཞིང་རྒྱས་ཞིནམ་ལས་སྦེ་ཏེ་སྤྱིར་གྱིས་འཛམ་གླིང་རྒྱལ་ཁབ་མི་དབང་དང་ཏེ་ལྷག་པར་དུ་ང་བཅས་ར་ད་འབྲུག་རྒྱལ་ཁབ་ཀྱི་མི་སེར་ཏེ་དེ་གི་ནང་ལས་ཀྱང་ཏེ་ད་ང་བཅས་ར་བྱང་ཆུབ་སེམས་དཔའི་གི་ཡོ་ག་གི་ཏེ་སྐྱབས་གནས་རི་བོའི་སྡོང་པོ་སྦེ་ཏེ་བཞུགས་བཅུག་ཟེར་བའི་གི་སྨོན་ལམ་འདི་ཏེ་ད་ད་རིས་ཏེ་ང་བཅས་ད་མི་དབང་མངའ་བདག་རིན་པོ་ཆེ་སྐུ་འཁྲུངས་པའི་གི་ཉིནམ་འདི་ལུ་ཏེ་ང་བཅས་ག་ར་གིས་སྨོན་ལམ་གཅིག་ཁར་བཏབ་སྦེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི་ལགས། ད་གཉིས་པ་ཟེར་ས་ལྷོདཔ་ད་ལུ་ཏེ་ཁས་བླངས་འདི་ཞུ་ནི་ཨིན། ད་ཁས་བླངས་འདི་ཏེ་ང་བཅས་ད་བྱང་ཆུབ་སེམས་དཔའི་ཡོ་ག་རྩེན་མི་ང་བཅས་ཆ་ཁྱབ་ག་ར་གི་ཁ་ཐུག་ལས་ད་སྤྱིར་བཏང་གི་རྫོང་ཁག་11གི་ད་བྱང་ཆུབ་སེམས་དཔའི་ཡོ་ག་རྩེན་མི་ཏེ་མི་ད་ཨོན་ལའིན་གྱི་ཐོག་ལས་རྩེན་མི་ཧེ་མ་བཟུམ་ཅིག་འབད་དེ་འབད་བ་ཅིན་ཏེ་2500དེ་ཅིག་ཡོད། ད་ཨོན་སའིཊ་གི་ཐོག་ལས་སྦེ་རྩེན་མི་ད་2000མ་ལངམ་ཅིག་ཡོད་ལགས། ད་ང་བཅས་ག་ར་བསྡོམས་ད་ལུ་ཡོད་ཅི་ད་མི་5000ལང་མི་ནང་ཅིག་གིས་རྩིས། ཏེ་ང་བཅས་ག་ར་གི་ཁ་ཐུག་ལས་ཏེ་ད་བྱམས་བརྩེ་གཙོ་བོ་བཏོན་པའི་ཏེ་བྱང་ཆུབ་སེམས་དཔའི་གི་ཡོ་ག་སོ་བདུན་མ་འདི་ལེགས་ཤོམ་སྦེ་ལྷབ། ཏེ་ལྷབ་པའི་གི་ཐོག་ལས་སྦེ་རང་གི་ལུས་བདེ་ཏོག་ཏོ་སྦེ་བཞག། དང་པ་ཟེརཝ་ད་ལུ། གཉིས་པ་ཟེརཝ་ད་ལུ་སེམས་སྐྱིད་ཏོང་ཏོ་སྦེ་བཞག་པའི་གི་ཐོག་ལས་སྦེ་ཏེ་མ་འོངས་པ་ནང་ལུ་ཏེ་GMC་དྲན་ཤེས་ཀྱི་ཁྲོམ་ར་ཏེ་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་ནང་ལུ་ཏེ་ང་བཅས་ག་ར་གི་ཁ་ཐུག་ལས་སྦེ་ཏེ་ད་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་སྒྲུབ་ནི་གི་དོན་ལུ་ཏེ་ང་བཅས་ཀྱིས་ཏེ་ད་ད་རིས་ཏེ་དཔལ་མི་དབང་མངའ་བདག་རིན་པོ་ཆེ་ཏེ་འཁྲུངས་པའི་གི་ཉིནམ་འདི་ལུ་ཏེ་ང་བཅས་ཀྱིས་ཁས་བླངས་དེ་སྦེ་ཕུལཝ་ཨིན། ཏེ་ནཱ་བུ་ཆ་ཁྱབ་ག་ར་གིས་འབད་དེ་འབད་རུང་ཏེ་ཐུགས་བཞེད་དེ་སྦེ་ར་གནང་སྟེ་བཀའ་དྲིན་བསྐྱང་འོང་ཟེར་ཨ་ནི་ཞུ་ནི་ལགས། ད་མཇུག་མཇུག་ར་ཏེ་ང་བཅས་ཏེ་ད་ལག་ལེན། ད་ལག་ལེན་དེ་གི་ཐོག་ལུ་ལྷོད་པའི་གི་སྐབས་ལུ་ཏེ་ད་ང་བཅས་ཆ་ཁྱབ་ཀྱིས་ད་རིས་བྱང་ཆུབ་སེམས་དཔའི་ཡོ་ག་ཅིག་རྩེ་སྦེ་འབད་བའི་ནམ་དུས་ལུ་ད་བྱང་ཆུབ་སེམས་དཔའ་ཟེར་སླབ་མི་འདི་ད་གཞན་གྱི་དོན་འབད་ནི། ད་དེ་ང་བཅས་སྨོན་ལམ་རྐྱངམ་ཅིག་བཏབ་བཞག་ནི་མེན་པར་ཏེ་ད་རིས་དངོས་སུ་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གི་ད་འཁྲུངས་སྐར་ད་དུས་སྟོན་གྱི་ཉིནམ་འདི་ལས་འགོ་བཟུང་སྟེ་ང་བཅས་དངོས་སུ་ཏེ་མི་སྡེ་ལུ་ཏེ་ཞབས་ཏོག་འབད་ནི་འདི་ད་ཕྱག་ཞུ་ནི་འདི་ཏེ་ང་བཅས་ཀྱིས་ད་རིས་ལས་འགོ་བཙུགསཔ་ཨིན། དེ་འབདཝ་ལུ་བརྟེན་ཏེ་ང་བཅས་རྫོང་ཁག་ད་11གི་ད་བྱང་ཆུབ་སེམས་དཔའི་ཡོ་ག་རྩེ་མི་ག་ར་གཅིག་ཁར་བསྡོམས་ཞིནམ་ལས་སྦེ་ཏེ་ད་རིས་དཔལ་མི་དབང་མངའ་བདག་རིན་པོ་ཆེ་སྐུ་འཁྲུངས་པའི་གི་ཉིནམ་འདི་ལུ་ཏེ་ང་བཅས་ཀྱི་རྫོང་ཁག་11ནང་ལས་ཕར་ལུ་ད་ང་བཅས་ཆ་ཁྱབ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་དགོ་པ་ཅིན་དགའ་ཏོག་ཏོ་དང་སྐྱིད་ཏོང་ཏོ་གི་ཏེ་ད་འབྱུང་སའི་གི་གཞི་གཙོ་བོ་ངོ་མ་འདི་སངས་རྒྱས་ཀྱི་བསྟན་པ་འདི་ཨིན་པས། ད་སངས་རྒྱས་ཀྱི་བསྟན་པ་འདི་འཇིག་རྟེན་གྱི་ཁམས་འདི་ནང་ལུ་ཡུན་རིངམོ་སྦེ་གནས་དགོཔ་བཟུམ་ཅིག་འབད་དེ་འབད་བ་ཅིན་དེ་འཛིན་སྐྱོང་འབད་མི་གི་ཏེ་དགེ་སློང་འདི་ཚུ་དགོཔ་ཨིན་པས། དེ་འབདཝ་ལས་བརྟེན་ང་བཅས་ད་རིས་ད་བྱང་ཆུབ་སེམས་དཔའི་ཡོ་ག་རྩེ་མི་རྫོང་ཁག་11དེ་གི་ནང་ལུ་ང་བཅས་ཆ་ཁྱབ་ཚུདཔ་ཨིན། ནཱ་བུ་ཆ་ཁྱབ་ཚུདཔ་ཨིན། ང་བཅས་ག་ར་མཉམ་རུབ་ཀྱི་ཐོག་ལས་སྦེ་འབད་ཞིནམ་ད་རྫོང་ཁག་11ཐིམ་ཕུག་ལས་སྦེ་འགོ་བཟུང་སྟེ་ད་མིང་ཅིག་སྟོན་པ་ཅིན་ཏེ་ཐིམ་ཕུག་ཨིན་པས། དེ་ལས་དེ་བཟུམ་སྦེ་དགེ་ལེགས་ཕུག། དེ་ལས་དེ་བཟུམ་སྦེ་ད་ཕུན་ཚོགས་གླིང་ཆུ་ཁ་ཨིན་པས། དེ་ལས་དེ་བཟུམ་སྦེ་སྤ་རོ། ཧཱ། དབང་འདུས། སྤུ་ན་ཁ། བུམ་ཐང་། ལྷུན་རྩེ། དེ་ལས་བཀྲ་ཤིས་སྒང་། མོང་སྒར། ཏེ་ང་བཅས་རྫོང་ཁག་11གི་ད་བྱང་ཆུབ་སེམས་དཔའི་ཡོ་ག་རྩེ་མི་ང་བཅས་11གི་ཁ་ཐུག་ལས་སྦེ་ད་རྫོང་ཁག་11ནང་ལས་ཕར་ཡོད་པའི་གི་ད་ཕམ་ཉམ་ཆུང་གི་ད་བུ་ཚུ་ཏེ་དགེ་སློང་ཏེ་དགེ་སློང་ཆུང་ཀུ་ཆ་ཁྱབ་ལུ་ཏེ་ང་བཅས་ལོ་འཁོར་གཅིག་གི་རིང་ལུ་ཏེ་ང་བཅས་ཀྱིས་ཁོང་གི་སློབ་གཉེར་གྲོགས་རམ་ཟེར་སླབ་ཨིན་པས་སྨོ་ལགས། སི་ཀོ་ལར་ཤིཔ་ཏེ་དེ་སྦེ་ཕུལ་ཏེ་ཡོད། ད་ཨ་ནི་ཕུལ་བ་ལུ་བརྟེན་ཁོང་ཆ་ཁྱབ་ཀྱིས་དང་པ་སློབ་སྦྱོང་འདི་ལེགས་ཤོམ་སྦེ་མཐར་ཕྱིན་སྦེ་འབད། དེ་ལས་དེ་འབད་ འབད་བའི་ཐོག་ལས་སྦེ་ཁོང་ར་གི་མི་ཚེ་ནང་ལུ་ཏེ་ཕན་ཐོགས་སྦེ་འགྱོ་ནི་ཅིག་དང་དེ་ལས་ལྷག་པར་དུ་ཁོང་གིས་ཁོང་ར་གི་བཟའ་ཚང་དེ་ལས་རིམ་པ་བཞིན་དུ་སྦེ་ང་བཅས་རྒྱལ་ཁབ་དེ་ལས་རིམ་པ་བཞིན་དུ་སྦེ་ཏེ་ད་ང་བཅས་འཛམ་གླིང་རྒྱལ་ཁབ་དེ་གི་ནང་ལས་ཀྱང་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་འགྲུབ་ཚུགས་མི་གི་ཏེ་དགེ་སློང་ཙང་ཙ་སྦེ་དེ་སྦེ་འགྱོ་བཅུག་ཟེར་བའི་ཐུགས་སྨོན་འདི་ཏེ་ནཱ་བུ་ག་ར་གིས་ཏེ་ད་ད་རིས་ཏེ་ག་ནི་བ་རྩ་ཆེ་བའི་གི་ཉིནམ་འདི་ལུ་དེ་སྦེ་གནང་སྦེ་དེ་སྦེ་བཀའ་དྲིན་བསྐྱང་དགོ་ཟེར་ཏེ་ཅིག་ཨ་ནི་ཞུ་ནི། ཏེ་ཨ་ནི་བཟུམ་ཅིག་འབད་དེ་འབད་བ་ཅིན་ཏེ་ང་བཅས་ཀྱི་ལག་ལེན་ཨིན། ད་མཇུག་ར་ཏེ་ད་ང་བཅས་ད་རེས་ད་ག་ནི་བ་རྩ་ཆེ་བ་དང་ག་ནི་བ་ཁག་ཆེ་བའི་གི་ཉིནམ་འདི་ལུ་ད་བྱང་ཆུབ་སེམས་དཔའི་གི་ཡོ་ག་རྩེ་མི་ང་བཅས་ག་ར་གི་ཁ་ཐུག་ལས་ཏེ་ལགཔ་གཅིག་ཁར་ད་ཐལ་མོ་སྦྱར་བའི་ཐོག་ལས་སྦེ། ཇི་སྲིད་ནམ་མཁའ་གནས་པ་དང་། འགྲོ་བ་ཇི་སྲིད་གནས་གྱུར་པ། དེ་སྲིད་མགོན་ཁྱོད་བཞུགས་གྱུར་ནས། འགྲོ་བའི་སྡུག་བསྔལ་སེལ་བར་ཤོག་ཟེར་བའི་གི་སྨོན་ལམ་དང་གཅིག་ཁར་ལུ་ཏེ་ད་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་ད་བརྩི་སྲུང་ཞུཝ་ཨིན། ཏེ་ག་ར་གིས་ཏེ་ད་ཕྱག་ལགཔ་ཅིག་གནང་བཀའ་དྲིན་བསྐྱང་གནང་།